འོ་ལགས་སོ། ཆོས་ཀྱི་ས་བོན་གྱི་མདུན་ལམ་གྱི་ཐོག་ལུ་ཤེས་ཡོན་མེད་ཀྱི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ཏེ་ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་གཅིག་ཁར་ཏེ་ང་ཤཱཀྱའི་དགེ་སྦྱོང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ནངས་པ་རྗེ་བཙུན་སྒྲོལ་མའི་གི་ལོ་རྒྱུས་དེ་མར་ཞུ་དང་ཞུ་བཞིན་པ་ཡོད། ད་དེ་ཡང་ཏེ་ད་དོན་ཚན་10གྱི་ཐོག་ལས་ཏེ་མར་ཞུ་དང་ཞུ་བཞིན་པ་ཡོད་པའི་གི་གྲས་ལས་ད་དོན་ཚན་དགུ་པ་དེ་ཡན་ཆད་ཏེ་གོང་དུ་ཞུ་ཚར་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་སྐབས་སུ་བབ་པ་དེ་ཏེ་དོན་ཚན་10དེ་ཨིན་ལགས། ཏེ་དོན་ཚན་10པ་དེ་ག་ཅི་སྨོ་ཟེར་ཞུ་བ་ཅིན་ད་སྒྲོལ་མ་21དེ་བྱུང་བའི་གི་ཏེ་ལོ་རྒྱུས་དེ་སྐོར་དེ་ཨིན་ཟེར་ཞུ་ནི། ད་སྒྲོལ་མ་21ཟེར། ད་ནམ་རྒྱུན་ང་བཅས་ར་སྒྲོལ་མ་21ད་སྒྲོལ་མ་21དེ་རྗེ་བཙུན་སྒྲོལ་མ་ད་ལྟ་གུ་རུ་ཏཱ་ར་སྒྲོལ་ལྗང་གི་སྤྲུལ་པ་ཨིན། དེ་ལས་སྒྲོལ་ལྗང་དེ་སྤྲུལ་གཞི་ཏེ་20 པ་དེ་སྤྲུལ་པ་ད་ཨ་ནི་སྦེ་ཏེ་ག་ར་གིས་མཁྱེན་ས་ད་དེ་སྦེ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་སྒྲོལ་མ་21དེ་ཏེ་ག་དེ་སྦེ་བྱུང་ཡི་ག་ད་དེ་གི་ལོ་རྒྱུས་ཏེ་རང་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་དུམ་གྲ་ཅིག་ནཱ་བུ་ལུ་མར་ཕུལ་གེ་ཟེར་ཞུ་དོ། ད་འདི་མ་ཕུལ་ཧེ་མ་ལུ་དང་པ་ར་ད་སྒྲོལ་མ་21ཟེར་བའི་གྲས་ལས་སྒྲོལ་མ་འདི་ལགས་སྒྲོལ་ལྗང་། ད་སྒྲོལ་ལྗང་འདི་ད་ལྟོ་འཕགས་པ་སྤྱན་རས་གཟིགས་ལས་ཏེ་བྱུང་བའི་ད་ལོ་རྒྱུས་འདི་ཏེ་དེ་སྦེ་བཤད་ནི་ཡོད་ལགས། ད་ལྟོ་ང་བཅས་སྒྲོལ་མ་གི་བསྟོད་པ་21 མ་གི་བསྟོད་པ་དང་ཤོས་ཀྱི་ནང་ན་ལུ་ཕྱག་འཚལ་སྒྲོལ་མ་མྱུར་མ་དཔའ་མོ། ཅི་ནས་སྐད་ཅིག་གློག་དང་འདྲ་མ། འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི། གེ་སར་བྱེ་བ་ལས་ནི་བྱུང་མ་ཟེར། ད་ཨ་ནི་སྦེ་ཡོདཔ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི་ཟེརཝ་ད་ལུ་ད་འཇིག་རྟེན་གསུམ་དེ་ད་འཕགས་པ་སྤྱན་རས་གཟིགས་ལུ་སྦེ་ཏེ་དེ་སྦེ་གོ་དགོཔ་སྨོ་ཤིག་ལགས། ད་ཨ་ནི་ཆུ་སྐྱེས་ཞལ་གྱི་ཟེར་ག་ལས་ཏེ་འཕགས་པ་སྤྱན་རས་གཟིགས་ཀྱི་སྤྱན་ཆབ་ལས་ཡར་སྦེ་མར་ག་ཅི་སྨོ་སྤྱན་ཆབ་ཞུགས། ཏེ་ཨ་ནཱ་ལས་དེ་གིས་སྦེ་མེ་ཏོག་པདྨ་འཁྲུངས། ཨ་ནི་མེ་ཏོག་པདྨ་གི་ནང་ན་ལས་སྦེ་ཏེ་ད་སྒྲོལ་མ་དེ་ཏེ་བྱུང་བའི་གི་ལོ་རྒྱུས་ཅིག་ཏེ་ད་ལྟོ་བསྟོད་པ་གི་ནང་ན་ལས་ཏེ་དེ་སྦེ་ཡོད་ལགས། ད་ཨ་ནི་གི་སྐོར་དེ་ག་དེ་སྨོ་ག་དེ་སྦེ་ཨིན་ན་ཏེ་དུམ་གྲ་ཅིག་མར་ཞུ་གེ་ལགས། དེ་ཡང་ད་ལྟོ་ད་མ་ཎི་བཀའ་འབུམ་གྱི་གསུང་འབུམ་གྱི་ནང་ན་ལུ་ད་ལེའུ་གཉིས་པའི་གི་སྐབས་སུ་ད་འཕགས་པ་སྤྱན་རས་གཟིགས་ཀྱི་སྐོར་ལས་མར་ད་ལོ་རྒྱུས་དེ་གསུངས་པའི་གི་སྐབས་སུ་ཏེ་དེ་ནང་ལུ་རྗེ་བཙུན་སྒྲོལ་མ་གི་ལོ་རྒྱུས་ཡང་ཐུང་ཀུ་ཅིག་ཏེ་དེ་ནང་ལུ་འདུག་ཟེར་ཞུ་ནི་ལགས། ད་དེ་ནང་ལུ་ག་དེ་སྦེ་འདུག་ཟེར་ཞུ་བ་ཅིན་ད་འཕགས་པ་སྤྱན་རས་གཟིགས་སེམས་ཅན་གྱི་འགྲོ་དོན་མཛད་ནི་གི་དོན་ལུ་ཐུགས་བཞེད་གནང་། དེ་ལས་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ལུ་མཚོ་པདྨ་ཅན་ཟེར་མི་གི་མཚོ་དེ་ནང་ལུ་ཏེ་མེ་ཏོག་པདྨ་ཅིག་མེ་ཏོག་པདྨ་གི་ནང་ན་ལུ་རྫུས་ཏེ་སྐྱེ་བ་ལེན་པའི་གི་ཏེ་སྐོར་ཅིག་ཡོད་ལགས། དེ་ལས་འཕགས་པ་སྤྱན་རས་གཟིགས་ཏེ་ད་རྫུས་ཏེ་སྐྱེ་བ་ལེན་ཞིནམ་ལས་དེ་ལས་སྙིང་རྗེ་གི་སྒོ་ལས་སྦེ་ཏེ་ཁམས་གསུམ་གྱི་སེམས་ཅན་ཡོད་ཚད་མེད་ཚད་ཅིག་ལུ་ཏེ་མར་གཟིགསཔ་ད་ལུ་ཏེ་ག་དེ་སྦེ་གཟིགས་གཟིགསཔ་སྨོ་ཟེར་བ་ཅིན་སེམས་ཅན་ཐམས་ཅད་ལས་ངན་པ་གི་དབང་གིས་སྦེ་ནམ་རྒྱུན་དུ་དུས་ཨ་རྟག་ར་ད་རང་གི་རྒྱུད་ལུ་ཡོད་པའི་གི་འདོད་ཆགས་དེ་ཆུ་ལྟར་འཁྲུགས། ཞེ་སྡང་དེ་མེ་ལྟར་འབར། གཏི་མུག་དེ་མུན་ལྟར་གཏིབས། ང་རྒྱལ་ནི་བྲག་ལྟར་གཏམས། ཕྲག་དོག་ནི་རླུང་ལྟར་གཡེང་། དེ་མ་ཚད་པར་བདག་དང་བདག་གིར་འཛིན་པའི་གི་ད་ལྕགས་སྒྲོག་གི་ནང་ན་ལུ་བསྡམས་ཞིནམ་ལས་དེ་ལས་འཁོར་བའི་གི་སྡུག་བསྔལ་མེ་འོབས་དང་འདྲ་བ་ཨ་ནི་གི་ནང་ན་ལུ་ཚུད་ཞིནམ་ལས་ཏེ་ད་སྡུག་བསྔལ་མྱོང་སྟེ་ཡོདཔ་ད་དེ་སྦེ་གཟིགས་ནུག་ཟེར་ཞུ་ནི་ཨིན་ལགས། ད་དེ་ཡང་ག་དེ་སྨོ་ཟེར་ཞུ་བ་ཅིན་ད་ང་བཅས་ཁམས་གསུམ་གྱི་སེམས་ཅན་ལས་ངན་པ་གི་དབང་གིས་སྦེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེའི་ཐོག་ཁ་ལུ་བདག་དང་བདག་གིར་འཛིན་པ། ད་ ད་བདག་དང་བདག་གིར་འཛིན་པ་ཟེར་བ་ཅིན་ད་ནམ་རྒྱུན་དུ་ང་བཅས་ར་ག་ར་གིས་མཁྱེན་ལགས། ང་ཨིན་ཟེར། དེ་ལས་ང་གི་ཨིན་ཟེར། ད་ཨ་ནི་ལུ་བདག་དང་བདག་གིར་འཛིན་པ་ཟེར་སླབ་ཨིན། ད་དཔེ་བཟུམ་ཅིག་འབད་བ་ཅིན་ཨ་ནི་འདི་ངེའི་གཟུགས་ཕུང་ཨིན། ད་ཨ་ནི་འདི་ངེའི་ལེབ་ཊོབ་ཨིན། ཨ་ནི་འདི་ངེའི་སྤུན་ཆ་ཨིན། ད་ཨ་ནི་བཟུམ་སྦེ་ངའི་ངའི་ཟེར་ནམ་ར་འབད་རུང་ངར་འཛིན། དེ་ལས་ད་ང་ཨིན་ཟེར་ངའོ་ཟེར་ང་ནཝ་མས་ཚཝ་མས་ཟེར་ད་ཨ་ནི་བཟུམ་གྱི་འབད་ཞིནམ་ལས་ངའོ་འཛིན། ད་ཨ་ནི་གཉིས་ཀྱི་འབད་ལས་ངའོ་དང་ངར་འཛིན་པའི་གི་ཐོག་ལས་སྦེ་ད་ང་བཅས་ཁམས་གསུམ་འཁོར་བའི་གི་སྡུག་བསྔལ་ནང་ན་ལུ་ད་དེ་སྦེ་འཁོར་བ་འཁྱམས་ཏེ་གི་ཡོད་ལགས། ད་ཨ་ནི་སྦེ་ཡོདཔ་འདི་ད་འཕགས་པ་སྤྱན་རས་གཟིགས་ཀྱིས་ད་དེ་སྦེ་གཟིགས་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འཕགས་པ་སྤྱན་རས་གཟིགས་ཀྱིས་གཟིགས་པ་ལུ་བརྟེན་ཏེ་འཕགས་པ་སྤྱན་རས་གཟིགས་ད་རང་དབང་མེད་པར་དེ་ལས་སྤྱན་ཆབ་ད་དེ་སྦེ་ཤོར་ནུག་ལགས། ད་ཨ་ནི་སྤྱན་ཆབ་ཤོརཝ་ད་ལུ་ད་སྤྱན་ཆབ་གཡས་ཁ་ཐུག་ལས་ཤོར་མི་དེ་ལས་རྗེ་བཙུན་སྒྲོལ་མ་བྱོན། དེ་ལས་གཡོན་གྱི་ཁ་ཐུག་ལས་ལྷ་མོ་ཁྲོ་གཉེར་ཅན་མ་དེ་ད་དེ་སྦེ་བྱོན་ནུག་ཟེར་ཞུ་ནི། དེ་ལས་སྒྲོལ་མ་གི་ཞལ་ལས་ག་ཅི་ཞུ་ནུག་ཟེར་བ་ཅིན། རིགས་ཀྱི་བུ། སེམས་ཅན་གྱི་དོན་བྱེད་པ་ལ་བྱང་ཆུབ་ཀྱི་སེམས་སྦྱོངས་ཤིག་ཟེར་ཨ་ནི་སྦེ་ཞུ་ནུག་ལགས། དེ་ལས་ལྷ་མོ་ཁྲོ་གཉེར་ཅན་མ་གིས་ག་ཅི་ཞུ་ནུག་ཟེར་བ་ཅིན། རིགས་ཀྱི་བུ། སེམས་ཅན་གྱི་དོན་བྱེད་པ་ལ་ཐུགས་གཡེལ་བར་མ་མཛད་ཅིག། ཁོ་མོ་ཅག་ཉིད་ཀྱིས་ཀྱང་རིགས་ཀྱི་བུ་ཁྱོད་ཀྱི་གྲོགས་བྱའོ་ཟེར་ད་ཨ་ནི་སྦེ་གསུངས་ནུག་ལགས། ད་ཨ་ནི་དོན་དག་ག་ཅི་སླབ་སྨོ་ཟེར་བ་ཅིན། ད་སྒྲོལ་མ་གིས་ག་ཅི་ཞུ་ནུག། ད་རིགས་ཀྱི་བུ་ཟེར། ད་སེམས་ཅན་གྱི་དོན་མཛདཔ་ད་ལུ་བྱང་ཆུབ་ཀྱི་སེམས་དེ་ཉམས་སུ་བླང་དགོ། བྱང་ཆུབ་ཀྱི་སེམས་དེ་ལུ་ཡང་ད་ང་བཅས་ཀྱི་སེམས་དེ་སྦྱང་བ་འབད་དགོ་ཟེར་ད་ཨ་ནི་སྦེ་གསུངས་ནུག། དེ་ལས་ལྷ་མོ་ཁྲོ་གཉེར་ཅན་མ་གིས་རིགས་ཀྱི་བུ་སེམས་ཅན་གྱི་དོན་བྱེད་པ་ལ་ཐུགས་གཡེལ་བར་མ་མཛད་ཟེར། ད་ག་ཅི་སྨོ་དཔའ་ཞུམ་ནི་དང་དེ་ལས་འབད་མི་ཚུགས་པས་བཅའ་མི་ཚུགས་པས་དེ་ལས་སེམས་སྐྱོ་ད་ཨ་ནི་བཟུམ་གྱི་ཐོག་ལས་འབད་ནི་མི་འོང་ཟེར། དེ་ལས་ང་བཅས་གཉིས་ཀྱིས་ཡང་ཏེ་ད་རིགས་ཀྱི་བུ་ཁྱོད་ཀྱི་ཆ་རོགས་འབད་ཞིནམ་ལས་ཏེ་ད་སེམས་ཅན་གྱི་འགྲོ་དོན་འབད་ནི་ཨིན་ཟེར། ཏེ་ཨ་ནི་སྦེ་གསུངས་ཞིནམ་ལས་དེ་ལས་ལོག་སྟེ་ར་རྗེ་བཙུན་སྒྲོལ་མ་དང་ལྷ་མོ་ཁྲོ་གཉེར་ཅན་མ་གཉིས་ཆ་ར་ད་རང་རང་སོ་སོ་གི་ད་སྤྱན་གཡས་པ་ལས་ཏེ་བྱུང་འཕགས་པ་རྗེ་བཙུན་སྒྲོལ་མ་དེ་སྤྱན་གཡས་པ་ནང་ལུ་ཐིམ། དེ་ལས་སྤྱན་གཡོན་པ་ནང་ན་ལུ་ད་ལྷ་མོ་ཁྲོ་གཉེར་ཅན་མ་དེ་ལོག་སྟེ་ཡར་ཐིམ་སྟེ་གི་སྦེ་ཏེ་ཨ་ནི་སྦེ་བྱོན་སོང་ནུག་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་བྱུང་བའི་གི་ལོ་རྒྱུས་ཐུང་ཀུ་ཅིག་ད་ལྟ་མ་ཎི་བཀའ་འབུམ་གྱི་གསུང་འབུམ་གྱི་ནང་ན་ལུ་ད་དེ་སྦེ་འདུག་ཟེར་ཞུ་དོ། ད་དེའི་ནང་ན་ལུ་ད་ལྟ་རྗེ་བཙུན་སྒྲོལ་མ་21་དེ་མར་བྱུང་བའི་གི་ལོ་རྒྱུས་དེ་ཏེ་མ་ཎི་བཀའ་འབུམ་གྱི་ནང་ན་ལུ་ཏེ་གསལ་ཏོག་ཏོ་ར་ཏེ་མིན་འདུག། དེ་ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་འཇིག་རྟེན་གསུམ་མགོན་ཁྱོད་ཀྱི་ཞལ་གྱི་གེ་སར་བྱེ་བ་ལས་ནི་བྱུང་མ་ཟེར་བའི་གི་ད་ཚིག་གི་དོན་དག་དེ་ད་ནི་མ་ཎི་བཀའ་འབུམ་གྱི་ནང་ན་ལུ་ཏེ་ལོ་རྒྱུས་ཡང་གསལ་ཏོག་ཏོ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་སྒྲོལ་མ་21་དེ་ད་འཕགས་པ་སྤྱན་རས་གཟིགས་ལས་ད་ག་དེ་སྦེ་བྱུང་བྱུངམ་སྨོ་ཟེར་བའི་གི་ལོ་རྒྱུས་དེ་ཨིན་པས་ལགས། ད་དེ་གི་ལོ་རྒྱུས་དེ་མར་ཞུཝ་ད་ལུ་ད་ད་ལྟོ་མ་ཎི་བཀའ་འབུམ་བཟུམ་སྦེ་ད་སངས་རྒྱས་ཀྱི་གསུང་དེ་ལས་རྗེས་འཇུག་མཁས་པའི་དབང་པོ་དེ་ཚུ་གི་གསུང་འབུམ་དེ་ཡང་ད་དྲིན་ཅན་རྩ་བའི་བླ་མ་དེ་བཟུམ་སྦེ་ད་སྔོན་བྱོན་གྱི་མཁས་པའི་དབང་པོ་དེ་ཚུ་གི་གསུང་འབུམ་གྱི་ནང་ན་ལུ་ད་སྒྲོལ་མ་21་དེ་འཕགས་པ་སྤྱན་རས་གཟིགས་ལས་བྱུང་བྱུངམ་ཨིན་ཟེར་བའི་གི་ལོ་རྒྱུས་དེ་ང་གིས་དེ་མཇལ་མ་ཚུགས་ཟེར་ཞུ་ནི་ལགས། ཨིན་དེ་གི་འབད་ས་ཅི་རུང་ད་རེས་ནངས་པ་ད་དུས་ལུ་ཡོད་པའི་གི་མཁས་པའི་དབང་པོ་དེ་ཚུ་གིས་གསུང་དོ་བཟུམ་འབད་བ་ཅིན་ད་སྒྲོལ་མ་21་དེ་འཕགས་པ་སྤྱན་རས་གཟིགས་ལས་བྱུང་བ་ཨིན་ཟེར་བྱུང་བྱུངམ་ཨིན་ཟེར་བའི་གི་ལོ་རྒྱུས་དེ་ཚུ་མར་ཏེ་དེ་སྦེ་བཤད་ནུག་ལགས། ད་དེ་ང་ར་གིས་མཐོང་མཐོངམ་ཅིག་ཏེ་ནཱ་བུ་ལུ་ཞུ་གེ་ཟེར་ཞུ་ནི། ད་དེ་ཡང་ག་དེ་སྨོ་ཟེར་ཞུ་བ་ཅིན་ད་འཕགས་པ་སྤྱན་རས་གཟིགས་སེམས་ཅན་གྱི་འགྲོ་དོན་མཛད་ནི་གི་དོན་ལུ་འགྲོ་བ་རིགས་དྲུག་གི་ད་ཐུབ་པ་དྲུག་ལུ་ཕར་སྤྲུལ། ཐུབ་པ་དྲུག་ལུ་སྤྲུལ་ཞིནམ་ལས་དེ་ལས་ཁམས་གསུམ་གྱི་སེམས་ཅན་འགྲོ་བ་རིགས་དྲུག་དེ་ཚུ་ཏེ་ད་ཉིན་ལྟར་བཞིན་དུ་ཉིན་དང་མཚན་དབྱེ་བ་མེད་པར་སེམས་ཅན་བརྒྱ་ཕྲག་འབུམ་ཕྲག་ལས་སྦེ་ཏེ་ད་ཐར་པའི་གི་ལམ་ལུ་ཏེ་དེ་སྦེ་བཀོད་གནང་ནུག་ཟེར་ཞུ་ནི་ལགས། ད་ཐར་པའི་གི་ལམ་ལུ་ཚར་ལེ་ཤ་ཅིག་བཀོད་གནང་བ་ལུ་བརྟེན་ཏེ་དེ་ལས་འཕགས་པ་སྤྱན་རས་གཟིགས་ཀྱི་ཐུགས་ལུ་ ད་འཁོར་བ་གི་ནང་ན་ལུ་སེམས་ཅན་སྡུག་བསྔལ་མྱོང་སྟེ་ཡོད་མི་ཅིག་ད་ཧ་ལམ་མེད་དོ་འོང་། ད་ཧ་ལམ་བཀོ་ཚར་ཡི་ཟེར་ཐུགས་བཞེད་གནང་ཞིནམ་ལས་དེ་ལས་རི་གཅིག་གི་ཐོག་ཁ་ལུ་བྱོན་ཞིནམ་ལས་ཏེ་ཡར་ལས་མར་སྦེ་མར་ཁམས་གསུམ་གྱི་ནང་ན་ལུ་གཟིགསཔ་ད་ལུ་སེམས་ཅན་དེ་ལས་ག་ཅི་ལོ་སྡུག་བསྔལ་མྱོང་སྟེ་ཡོད་པའི་གི་སེམས་ཅན་དེ་ད་ཉུང་སུ་ཅིག་མ་འགྱོ་བར་ཧེ་མ་ལས་ཡང་མངམ་སྦེ་དེ་གིས་ཡང་མ་ཚད་པར་ཧེ་མ་ལས་ཡོད་པའི་གི་སེམས་ཅན་དེ་ཚུ་ལས་ལྷགཔ་སྦེ་སྡུག་བསྔལ་མྱོང་ཡོདཔ། དེ་ལས་དེ་ཚུ་གི་རྒྱུད་ལུ་ཡོད་པའི་གི་འདོད་ཆགས་ཞེ་སྡང་ཉོན་མོངས་དེ་ཚུ་ཧེ་མ་གི་སེམས་ཅན་ལས་ལྷགཔ་སྦེ་ད་རགས་པར་སོང་ཡོདཔ། ད་ཨ་ནི་སྦེ་གཟིགས་ནུག་ལགས། ད་ཨ་ནི་སྦེ་ལ་གཟིགས་ཏེ་གི་སྦེ་དེ་ལས་འབདན་ཏེ་ད་འཕགས་པ་སྤྱན་རས་གཟིགས་ཏེ་གནམ་མེད་ས་མེད་ཀྱི་ཐུགས་ཕམ་ནུག་ལགས། ཏེ་ག་དེ་སྨོ་ཟེར་བ་ཅིན་ཏེ་ང་གིས་ད་ལྟོ་ཚུན་ཚོད་ཀྱི་རིང་ལུ་སེམས་ཅན་གྲངས་ཁ་མ་ཆོདཔ་ཅིག་ཏེ་ད་ཐར་པའི་གི་ལམ་ལུ་བཀོད་བཀོདཔ་ཨིན། ཨིན་དེ་གི་འབད་ས་ཅི་རུང་ད་རུང་ཡང་ཏེ་ད་གྱངས་ཁ་མ་ཆོདཔ་ཅིག་ཧེ་མ་ལས་མངམ་སྦེ་ཏེ་ད་འཁོར་བ་གི་ནང་ན་ལུ་སེམས་ཅན་ལེ་ཤ་ཅིག་དེ་སྦེ་ལུས་ནུག་ཟེར། ད་ཨ་ནི་འབད་ཞིནམ་ལས་ཐུགས་གནམ་མེད་ས་མེད་ཀྱི་ཕམ། དེ་ལས་ད་བཤུམས་ནུག་ལགས། ད་ཨ་ནི་སྦེ་བཤུམས་པ་ལུ་བརྟེན་ཏེ་གི་དེ་ལས་སྤྱན་ཆབ་ཏེ་མར་ས་ལུ་ཤོར། ཏེ་མར་ས་ལུ་ཏེ་བདུད་རྩི་གི་རྫིང་བུ་ཆུང་ཀུ་ཅིག་དེ་སྦེ་འཁྱིལ། སྤྱན་ཆབ་ལས་བརྟེན་ཏེ་གི་སྦེ་དེ་ལས་ཏེ་ད་བདུད་རྩི་གི་རྫིང་བུ་ཆུང་ཀུ་ཅིག་མར་འཁྱིལ། ཏེ་ཨ་ནི་གི་ནང་ན་ལུ་ཏེ་མེ་ཏོག་པདྨ་ཅིག་སྐྱེས་ནུག་ལགས། ད་ཨ་ནི་མེ་ཏོག་པདྨ་དེ་ཡང་འདབ་མ་21དང་ལྡན་པ་ཅིག་ད་དེ་སྦེ་སྐྱེས་ནུག་ཟེར་ཞུ་ནི། ཏེ་ཨ་ནི་མེ་ཏོག་པདྨ་འདབ་མ་21ཡོད་པའི་གི་མེ་ཏོག་པདྨ་དེ་ལས་ཏེ་འདབ་མ་རེ་རེ་ལས་ད་སྒྲོལམ་རེ་རེ་འཁྲུངས་ཞིནམ་ལས་ད་21དེ་ཏེ་དེ་སྦེ་འཁྲུངས་ནུག་ཟེར་འོ་དེ་སྦེ་ཞུ་ནི་ལགས། དེ་ལས་འཁྲུངས་ཞིནམ་ལས་སྒྲོལ་མ་ཆ་ཁྱབ་ཀྱིས་ཏེ་སྒྲོལམ་ཡང་ད་སྒྲོལམ་21གིས་ཡང་འཕགས་པ་སྤྱན་རས་གཟིགས་ལུ་ཡང་ག་དེ་སྦེ་ཞུ་ནུག་ཟེར་བ་ཅིན། རིགས་ཀྱི་བུ་ཟེར། མྱ་ངན་དང་སྡུག་བསྔལ་མ་བྱེད་ཅིག། བདག་ཅག་རྣམས་ཀྱིས་སེམས་ཅན་འདྲེན་པའི་གྲོགས་བྱ་ཞིང་། འཕགས་པ་ཁྱེད་ཀྱི་ཕྲིན་ལས་བསྒྲུབ་པར་བྱའོ་ཟེར། ད་ཨ་ནི་སྦེ་ཞུ་ནུག་ལགས། ད་འདི་དོན་དག་ག་ཅི་ཞུཝ་སྨོ་ཟེར་བ་ཅིན། རིགས་ཀྱི་བུ་ཟེར། ད་ཁྱོད་མྱ་ངན་མ་འབད་ཟེར། དེ་བཟུམ་སྦེ་ཁྱོད་སྡུག་བསྔལ་ཡང་མ་འབད་ཟེར། ད་ང་བཅས་ཆ་ཁྱབ་ཀྱིས་འཁོར་བའི་གི་སེམས་ཅན་འདི་ཚུ་ཡར་འདྲེན་ཞིནམ་ལས་ཐར་པའི་གི་ལམ་ལུ་བཀོད་ནི་གི་དོན་ལུ་ད་ཆ་རོགས་འབད་འོང་ཟེར། ད་ཆ་རོགས་འབད་ཞིནམ་ལས་དེ་ལས་འཕགས་པ་ཁྱོད་ཀྱི་ད་མཛད་པ་འཕྲིན་ལས་འདི་ཚུ་སྒྲུབ་ནི་ལུ་ད་ཆ་རོགས་འབད་ནི་ཨིན་ཟེར། ད་ཨ་ནི་སྦེ་དམ་བཅའ་ད་དེ་སྦེ་མཛད་གནང་ནུག་ལགས། ད་དེའི་སྐབས་སུ་སྒྲོལམ་21གིས་ཐུགས་སྨོན་བཟུམ་ཅིག་ད་ག་ཅི་གནང་ནུག་ཟེར་བ་ཅིན། ད་སེམས་ཅན་འདི་ཚུ་འཇིགས་པ་ཆེན་པོ་བརྒྱད་དང་16། དེ་བཟུམ་སྦེ་ཁྱད་པར་དུ་ལྷག་པར་དུ་ཡང་ད་འཁོར་བའི་གི་འཇིགས་པ་ཆེན་པོ་ཡོད་ཚད་ལས་སྒྲོལ་ཚུགས་པ་ཅིག་འོང་བར་ཤོག་ཟེར། དེ་གིས་མ་ཚད་པར་ད་སྒྲོལམ་ང་བཅས་ཆ་ཁྱབ་ཀྱི་མིང་འདི་ད་རང་གི་སེམས་ཁ་ལུ་བཞག། དེ་ལས་ནམ་རྒྱུན་དུ་སེམས་ཁ་ལུ་དྲན་ཏེ་གི་སྦེ་འབད་མི་ཆ་ཁྱབ་འདི་ཚུ་སེམས་ཅན་ཡོད་ཚད་ཅིག་ད་བླ་ན་མེད་པ་བྱང་ཆུབ་ཀྱི་གོ་འཕང་ལུ་ཡང་བཀོད་ཚུགསཔ་ཅིག་འབད་ནི་ཨིན་ཟེར། ད་ཐུགས་སྨོན་དང་དམ་བཅའ་དེ་ཚུ་དེ་སྦེ་གནང་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ཞིནམ་ལས་ད་ལྟོ་སྒྲོལམ་21དེ་ད་འཕགས་པ་སྤྱན་རས་གཟིགས་ལས་བྱུང་བའི་གི་ལོ་རྒྱུས་ད་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ད་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་དེ་ག་ར་གིས་མཁྱེན་ཞིནམ་ལས་ད་རྗེ་བཙུན་སྒྲོལ་མ་ལུ་ནམ་རྒྱུན་དུ་ད་ཡར་གོང་ལུ་ཞུ་དོ་བཟུམ་སྦེ་ད་གསོལཝ་བཏབ། ད་སྨོན་ལམ་བཏབ། ད་ཐུགས་སྨོན་སྐྱབས་འཇུག་རེ་ཞུ་བ་ཅིན་ད་རང་ལུ་ཕན་པ་བསམ་གྱིས་མི་ཁྱབ་པ་ཅིག་ད་ཡོདཔ་དེ་ད་དོགས་པ་རྩ་དང་སྤུ་ལས་ར་མིན་འདུག། དེ་འབད་ནི་དེ་གིས་ད་ག་ར་གིས་དེ་སྦེ་མཛད་དེ་གི་སྦེ་ད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ད་རྗེ་བཙུན་སྒྲོལ་མ་གི་ལོ་རྒྱུས་དེ་དོན་ཚན་10གྱི་ཐོག་ལས་སྦེ་ད་ཞུ་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ག་ར་གིས་རྗེ་བཙུན་སྒྲོལ་མ་གི་ལོ་རྒྱུས་དེ་ད་བརྒྱ་ཆ་ལས་བརྒྱ་ཆ་སྦེ་མཁྱེན་མ་ཚུགས་ཏེ་འབད་ས་ཅི་རུང་ད་དུམ་གྲ་རེ་མཁྱེན་མཁྱེན་འོང་མནོ་བའི་གི་ད་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན། དེ་ལས་ད་རྗེ་བཙུན་སྒྲོལ་མ་གི་ལོ་རྒྱུས་དང་འབྲེལ་བའི་གི་ཐོག་ལས་ད་རང་སོ་སོ་ལུ་ ཐུགས་ཀྱི་དོགས་པ་རེ་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་ལུ་གསུང་སྟེ་གི་སྦེ་བཀའ་དྲིན་བསྐྱང་གནང་། ཏེ་ང་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་ནཱ་བུ་ལུ་ལན་ཕུལ་འོང་ཟེར་ཞུ་ནི་ལགས། དེ་ལས་ད་བདུན་ཕྲག་ཤུལ་མམ་གྱི་ནང་ན་ལུ་རྗེ་བཙུན་སྒྲོལ་མ་གི་མཚན་སྔགས་ད་ལྟ་གཟུངས་སྔགས་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་གི་དོན་དག་ག་དེ་སྦེ་ཨིན་ན། དེ་ལས་དེ་གི་ཕན་ཡོན་ག་དེ་སྦེ་ཨིན་ན། ད་དེ་གི་སྐོར་ཅིག་མར་ཞུ་དགོ་པས་ཟེར་མནོ་བསམ་བཏང་སྟེ་གི་ཡོད། ཏེ་བདུན་ཕྲག་ཤུལ་མམ་ལུ་ཤུལ་མམ་གྱི་ནང་ན་ལུ་འཕྲོ་མཐུད་སྦེ་དེ་སྦེ་གཟིགས་གནང་ཟེར་འོ་དེ་སྦེ་ཞུ་ནི་ལགས། འོ་ལགས་སོ། བཀའ་དྲིན་ཆེ། དེ་ལས་ད་ནམ་རྒྱུན་དུ་ཞུ་དོ་བཟུམ་སྦེ་ད་གློག་བརྙན་ཐུང་ཀུ་འདི་ད་རང་གིས་ཡང་གཟིགས། དེ་ལས་གཞན་ལུ་ཕན་པའི་གི་བསམ་པ་ཀུན་ནས་བསླངས་ཏེ་ད་ཕར་དང་ཚུར་དུམ་གྲ་རེ་བཀྲམ་པར་མཛད་དེ་གི་སྦེ་ད་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ལགས། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ།